གནམ་ལོ་2029གི་ཕྱག་ལཱ་འདི་ཤུལ་མ་མཛད་འོང་ཟེར། ད་ལྟོ་འཕྲལ་ར་ཨ་ནཱ་གནམ་གྲུ་ཐང་འདི་ཨ་ནི་ག་དེ་མགྱོགས་མགྱོགས་ག་དེ་དྲག་དྲག་ཨ་ནི་མཇུག་བསྡུ་ར་བསྡུ་དགོ་ཟེར། An international airport ཟེར། ཏེ་འབྲུག་ལུང་པ་འདི་བཀོ་བཙུགས་པའི་རྒྱལ་ཁབ་ཟེར་ལེནཌ་ལོཀཌ་ཨིན་པས། རི་དང་བྱག་གི་རྒྱལ་ཁབ་མས། ང་བཅས་ཀྱི་སྲུང་སྐྱོབ་ལུ་ཁག་ཆེ་ཤོས་འདི་ཀ་ནེག་ཤཱན་འདི་ཨིན་ཟེར། ཀ་ནེག་ཊི་བི་ཊི་འདི། Australia, London, United States of America, Japan, China, India, Middle East ག་ཏེ་ལས་ཅིག་འབད་རུང་ར་དྲོ་པ་ཟེར་མེད་ཕྱི་རུ་ཟེར་མེད་སེརཝ་རྐྱབ་སྟེ་ལོ་གནམ་ཁ་འབྲུག་ལྡིར་ཏེ་ལོ་ད་རིས་ས་སྨུག་སྤུབ་ཅི་ནུག་ལོ་ཆརཔ་གིས་བརྡུང་དོ་ལོ་གནམ་གྲུ་ཆགས་མི་ཚུགས་པས་ཟེར་མི་འདི་མ་ཐོན་པས་བཟོ་དགོ་ཟེར། ནམ་ར་འབད་རུང་འདི་གནམ་གྲུ་ཆགས་ཚུགས་པས། ནུབ་ཕྱེད་ལས་ནཱ་གནམ་གྲུ་ཆགས་འཕུར་ཚུགས་པས་བཟོ་དགོ་ཟེར། International airport ཟེར་མི་འདི་ཨ་ནི་སྤ་རོ་ལུང་པ་ལུ་ཨ་ནི་ཐོན་མི་ཚུགས་པས། སྤ་རོ་གི་ཨེར་པོརཊ་འདི་ད་ཨ་ནེམ་ཅིག་སྦེ་ར་ཨིན་ཟེར། ད་དེ་ལས་བརྒལ་ང་བཅས་ལེགས་བཅོས་འབད་མི་ཚུགས། So minimum viable product ཟེར་ MVP, number one priority ང་བཅས་ནཱ་གནམ་གྲུ་ཐང་འདི་ལོ་གསུམ་གྱི་རིང་ལུ་གྲུབ་སྦེ་ར་འབད་ནི་ཟེར། ཏེ་གཉིས་པམ་གྱི་འདི་ནཱ་ཨ་ནཱ་ཁྲོམ་འདི་ཁྲོམ་གསརཔ་བཞེངས་ནི་འབད་དོ་བ་ལགས། ཁྱིམ་སྟོང་ཕྲག་སྟོང་ཕྲག་སྦེ་བཞེངས་ནི་ཟེར། ནཱ་མི་འབུམ་གསུམ་མི་འབུམ་དྲུག་མི་འབུམ་བདུན། དེའི་གྲལ་ཁ་ལུ་འབྲུག་པ་ཐོན་འོང་། ཏེ་མངམ་ཕྱི་གི་མི་ཐོན་འོང་། ཏེ་ཨ་ནི་བཟུམ་ནཱ་བཙུགས་དགོ་པས། བཙུགས་པ་ཅིན་སྡོད་ས་གི་ས་གོ་ལཱ་འབད་ས་གི་ཡིག་ཚང་ལ་སོགས་པ་གི་ཏེ་མཁོ་ཆས་རྣམ་པ་སྣ་ཚོགས་སྒྲིག་དགོ་པས། Thousands and thousands of homes, office buildings will have to be constructed. But before we get to that point, ནཱ་ཨ་ནཱ་གི་ཁྲོམ་འདི་སྤོབས་ཐེ་ཐེ་སྦེ་དེ་སྦེ་བཞག་ནི་མི་འོང་། ང་བཅས་ར་གིས་འདི་ལས་ར་ལས་བཏུབ་ར་བཏུབ། དེ་འབདཝ་ད་ཕྱི་གི་མགྱོནམ་འོང་མི་ག་ལས་ལེགས་བཅོས་འབད་ཤེས་དགོ་ཟེར། So our second focus is going to be to renovate this town. ཨ་ནཱ་ཆོས་འཁོར་གྱི་བིལ་ཌིང་ཟེར་མི་འདི་ཟླཝ་དྲུག་བདུན་གྱི་རིང་ལུ་ར་ཐལ་མོ་གཅིག་གུ་ལུ་བཞེངས་བཏང་ཡི། ད་ཨ་ནི་གཅིག་སྦེ་མ་བཞག་པར་བིལ་ཌིང་200ལྷགཔ་ཅིག་འདི་ཅིག་ག་ར་བཅའ་ཁ་བཅོ་ཁ་རྐྱབ་སྦེ་གྲ་སྒྲིག་འབད་ནི་ཟེར། དེ་དོན་ཚན་གསུམ་པ། The third point. ནཱ་སྤྲུལ་སྐུ་རིན་པོ་ཆེ་དང་བླམ་མཁནམ་ཚུ་ལུ་ནཱ་གདན་ས་ཆགས་ནི་འདི་གལ་ཆེ་ཟེར། དེ་ཁྱོད་ར་གིས་ཤེས་ཟེར། དེ་གོ་ཡང་གོ་ཡི། ད་ཆོས་སྡེ་ཁག་ཚུ་གི་གདན་ས་ག་དེ་ཅིག་ཆགས་དོ། ཉིནམ་གཅིག་ཉིནམ་གཅིག་དོ་རུང་མངམ་མངམ་མངམ་ཐོན་དོ། དེ་རུ་རིན་པོ་ཆེ་ཚུ་གི་སློབམ་སྦྱིན་བདག་ཕྱི་ལས་ཞལ་འདེབས་ཕུལ་མི་རྒྱབ་སྐྱོར་པ་རྣམ་པ་སྣ་ཚོགས་སྦེ་འདུག། ཌོ་ལར་ནང་འབད་བ་ཅིན་རོགས་ཕུལ་ཆོག་པའི་ས་ཡ་ས་ཡ་ས་ཡ་སྦེ་གྱངས་ཁ་མ་ཆོདཔ་སྦེ་ཐོནམ་མས། ཏེ་ཨ་ནི་ང་བཅས་ར་འབྲུག་པའི་མི་སེར་ལས་བཏོན་དགོཔ་མིན་འདུག། འབྲུག་གཞུང་གི་དངུལ་ཁང་ནང་ལས་བཏོན་དགོཔ་མིན་འདུག། ཨ་ནི་བཟུམ་ཕྱག་ལཱ་འགོ་བཙུགསཔ་ད་ལུ་དོ་རུང་བུ་ལོན་གུ་ལུ་བུ་ལོན་བཀལ་དགོཔ་མིན་འདུག་ཟེར། ཨ་ནི་ང་བཅས་ར་ཆོས་སྡེ་ཁག་གི་བཀའ་དྲིན་ལས་སྦེ་འབད་ཤེསཔ། ཕྱི་གི་རྒྱབ་སྐྱོར་པ་ཚུ་གིས་ཏི་རུ་ག་ར་ཕུལཝ་མས། ཨ་ནི་ལེགས་ཤོམ་མས་ཟེར། བཏུབ་པས། དེ་ཨ་ནཱ་ཕར་ཚུར་ང་བཅས་གསང་སྔགས་རྡོ་རྗེ་ཐེག་པ་གི་གདན་ས་ཆགས་གེ་ཟེར། ཏེ་ཨ་ནི་འབད་བ་ཅིན་ལོག་ཤུལ་མ་རོགས་ཀྱིས་GMC འདི་སིང་ག་པོར་ཅོག་ར་འཐད་ག་ཟེར། མི་འདྲ་ཟེར། GMC འདི་ནཱ་ལྷོ་ཨེ་ཤི་ཡ་གི་ཌུ་བཱའི་འདི་ཨིན་ན་ཟེར། འདི་ག་ཨིན་པ་ཟེར། GMC ཟེར་ནཱ་འབྲུག་རྒྱལ་ཁབ་ཀྱི་ལྟེ་བ་རྩ་ཆེ་དྲགས་ཅིག་འདུག། ཨ་ནི་ག་ཅི་སྨོ་ཟེར་བ་ཅིན་གསང་སྔགས་རྡོ་རྗེ་ཐེག་པ་གི་གདན་ས་ཨིན་ཟེར། ཨ་ནི་སྟོན་ཚུགསཔ་སྦེ་བཟོ་ནི་ཟེར།